དཔལ་འབྲུག་གི་རྒྱལ་ཁབ་ནང་ལུ་བཞུགས་ཡོད་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ཏེ་ང་ར་གི་བསམ་འཆར་ཐུང་ཀུ་ཅིག་ཏེ་དེ་སྦེ་ཞུ་ནི་ཡོད་ཟེར་ཞུ་དོ་ལགས། དེ་ཡང་ཏེ་ད་ཧེ་མ་2017 18 དེ་ཅིག་གི་སྐབས་སུ་ཏེ་ང་གིས་བསམ་འཆར་ཅིག་དེ་སྦེ་ཞུ་ཡི་ཟེར་ཞུ་ནི་ལགས། དེ་ཡང་ང་ཕར་ཏའེ་ཝན་ལུ་འགྱོ་བའི་གི་སྐབས་སུ་ཏེ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཟེར་ན་ཡང་འདྲ། དེ་ལས་ཕར་ཏའེ་ཝན་ལུ་བཞུགས་པའི་གི་ཏེ་ད་བླམ་སློབ་དཔོན་དགེ་སློང་ཚུ་གི་གནས་སྟངས་དང་འཁྲིལ་ཏེ་གི་སྦེ་ཏེ་ང་གི་བསམ་འཆར་ཟེར་ན་ཡང་འདྲ། ཏེ་ང་ར་གི་རེ་བ་ཡོད་མི་ཅིག་ཏེ་ང་གིས་ཏེ་དངོས་མཐོང་གི་ལས་རིམ་ཅིག་གོ་སྒྲིག་འཐབ་ཞིནམ་ལས་དེ་སྦེ་ཞུ་ཡི་ཟེར་ཞུ་ནི་ལགས། ད་རིས་འབད་དེ་གི་འབད་ས་ཅི་རུང་ཏེ་དེའི་ཐོག་ལུ་ཏེ་རེ་བ་ཐུང་ཀུ་ཅིག་ཏེ་ཞུ་ནི་ཨིན་ཟེར་ཞུ་དོ་ལགས། དེ་ཡང་ད་གཙོ་བོ་ང་བཅས་ར་འབྲུག་རྒྱལ་ཁབ་ནང་ན་ལུ་བཞུགས་མི་འདི་ཨིན། ད་འབྲུག་རྒྱལ་ཁབ་ཀྱི་ཕྱི་ཁར་བཞུགས་མི་ལུ་མེན་ཟེར་ཞུ་དོ་ལགས། ད་དེ་ཡང་ད་ང་ར་སྡོད་ས་འབྲུག་རྒྱལ་ཁབ་ནང་ལུ་མེན་དེ་གི་འབད་ས་ཅི་རུང་ཏེ་ད་རིས་ནངས་པ་འཛམ་བུ་གླིང་འདི་ག་ར་ཏེ་ད་ཨིང་སྐད་དུ་མ་སོང་ཨིན་ཊར་ནེཊ་ཟེར་ད་ནེཊ་གི་ཐོག་ལས་སྦེ་ཏེ་གཅིག་སྦེ་ཏེ་ད་མོ་བཱའིལ་འགྲུལ་འཕྲིན་ཅིག་གི་ནང་ན་ལུ་འཛམ་བུ་གླིང་འདི་ག་ར་དེ་ནང་ཚུད་ཡོདཔ་ལུ་བརྟེན་ཏེ་ཏེ་ད་སྡོད་ས་འབྲུག་རྒྱལ་ཁབ་ནང་མ་ཡིན་ཏེ་འབད་ས་ཅི་རུང་འབྲུག་རྒྱལ་ཁབ་ཀྱི་མི་སེར་གྱི་ཐུགས་བསམ་བཞེས་ཐངས་དང་དེ་ལས་ནམ་རྒྱུན་དུ་དེ་ལས་ང་བཅས་ར་བློ་དེ་ཚུ་ག་ཅི་གི་ཐོག་ལས་སླབ་ཨིན་ན་དེ་ཚུ་གི་སྐོར་འདི་ད་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ང་བཅས་ཀྱིས་ཤེས་ཚུགསཔ་ཡོདཔ་འདི་ག་ར་གིས་མཁྱེན་ས་ཨིན། ད་ཨ་ནི་འབདཝ་ད་ང་ར་གིས་ཡང་ད་ལས་ཕར་དང་ཚུར་ཐོས་ཏེ་རང་གིས་དཔྱད་པ་ཅིག་བཏང་འབདཝ་ད་ལུ་ད་ནམ་རྒྱུན་དུ་ང་ར་གི་སེམས་ལུ་མ་བདེ་བ་ཅིག་ག་ཅི་བྱུངམ་སྨོ་ཟེར་ཞུ་བ་ཅིན་ད་འབྲུག་རྒྱལ་ཁབ་ཀྱི་ནང་ན་ལུ་བཞུགས་མི་ཚུ་གིས་ད་ཕྱི་རྒྱལ་ཁག་ལུ་ཏེ་ཕར་ཕྱག་ལཱ་གནང་སྡོད་མི་འདི་ཚུ་ལུ་ཡང་མ་བཏུབ་པའི་གི་མ་གུས་པའི་གི་རྣམ་འགྱུར་དང་ཏེ་མ་བཏུབ་པའི་གི་སེམས་ཁར་ཞུ་མ་ཚུགས་པའི་གི་ཚིག་འདི་ཚུ་ལེ་ཤ་ཅིག་ཏེ་ཞུ་ས་ཏེ་གདོང་དེབ་ཕེསི་བུཀ་དང་དེ་ལས་དངོས་སུ་སྦེ་ཕར་སླབ་ནི་ཡོདཔ་ཏེ་ལེ་ཤ་ཅིག་དེ་སྦེ་གོ་འོང་མས། དེ་ཡང་ཏེ་ད་དཔེ་བཟུམ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་ལུ་འགྱོ་སྟེ་ག་ཅི་འབད་ནི་ཟེར། ཕྱི་རྒྱལ་ཁབ་ལུ་འགྱོ་མི་འདི་ཚུ་ཏེ་རོགས་ཀྱི་ཆབ་གསང་འཁྱུ་བའི་ལོ། དེ་ལས་ཨ་ལུ་བལྟ་བའི་ལོ། དེ་བཟུམ་སྦེ་ཐབ་ཚབ་ཀྱི་ལཱ་འབད་དེ་གི་སྦེ་ཏེ་མ་དངུལ་བཟོཝ་ཨིན་ཟེར། ད་ཨ་ནི་འབདཝ་ད་ལུ་ཕྱི་རྒྱལ་ཁབ་འགྱོ་མི་འདི་ཚུ་ད་ཆབ་གསང་འཕྱག་མི་ཨིན་ཟེར་ད་གནམ་མེད་ས་མེད་ཀྱི་ཁ་བཏང་ས་ཏེ་དེ་སྦེ་མཐོངམ་མས། དེ་བཟུམ་སྦེ་གི་ད་ཐའེ་ཝན་དང་སིང་ག་པུར་དང་ཧོང་ཀོང་མ་ལེ་ཤི་ཡ་འདི་ཚུ་བཞུགས་པའི་གི་བླམ་སློབ་དཔོན་འདི་ཚུ་ལུ་འབད་དེ་གི་འབད་ས་ཅི་རུང་ད་འདི་ཚུ་གིས་ད་རྒྱ་མི་འདི་ཚུ་ལུ་ཕར་མགུ་སྐོར་བཏང་ཤོབ་རྐྱབ་སྟེ་གི་སྦེ་ད་མ་དངུལ་ཅིག་བཟོ། དེ་ལས་ཨ་ནི་སྦེ་འབདཝ་ཨིན་ཟེར་བའི་གི་ད་མ་བཏུབ་ཀྱི་སྐོར་ལས་ལེ་ཤ་ཅིག་དེ་སྦེ་གོ་འོང་མས། དེ་ཚུ་གི་ཐོག་ལུ་ང་བཅས་ར་འབྲུག་རྒྱལ་ཁབ་ནང་ན་ལུ་བཞུགས་མི་ཆ་ཁྱབ་ཀྱིས་ཐུགས་བསམ་ལེགས་ཤོམ་ཅིག་བཞེས་པ་ཅིན་ཕྱི་རྒྱལ་ཁབ་ལུ་བཞུགས་མི་ཕྱི་རྒྱལ་ཁབ་ལུ་ཕྱག་ལཱ་གནང་སྟེ་བཞུགས་མི་འདི་ཚུ་ལུ་ད་ཁ་བཏང་ནི་འདི་ཕར་བཞག་ཞིནམ་ལས་ཏེ་ད་ངོ་མ་བཀའ་དྲིན་དགའ་ཚོར་ད་བསམ་དགོཔ་ཅིག་ཡོད་ཟེར་དེ་སྦེ་མནོ་བཏངམ་མས། ག་ཅི་སྦེ་ཟེར་ཞུ་བ་ཅིན་ང་བཅས་རའི་གི་རྒྱལ་ཁབ་ནང་ན་ལུ་ད་དཔལ་འབྱོར་གྱི་གོང་འཕེལ་འདི་ཏེ་ད་འགྱོ་ས་གི་ད་ག་ཅི་སྨོ་ཡོང་ཁུངས་བཟུམ་ཅིག་ཏེ་གནམ་མེད་ས་མེད་ཀྱི་ལཱ་ཁག་ཡོདཔ་འདི་ག་ར་གིས་མཁྱེན། ད་ཨ་ནི་འབདཝ་ད་ལུ་ད་ལྟོ་ད་རེས་ནངས་པའི་གི་དུས་བཟུམ་ཅིག་འབད་བ་ཅིན་ཕྱི་རྒྱལ་ཁབ་ལུ་བཞུགས་མི་གི་འབྲུག་པའི་མི་སེར་ཚུ་གིས་ད་མ་དངུལ་འདི་ཏེ་ནཱ་འབྲུག་རྒྱལ་ཁབ་ནང་ལུ་བཏང་འབདཝ་ད་ལུ་ང་བཅས་དཔལ་འབྱོར་གོང་འཕེལ་ཅིག་ཏེ་ད་རྒྱུ་ཨ་ནི་ལས་བརྟེན་ཏེ་གི་སྦེ་འགྱོཝ་ཡོདཔ་ད་ག་ར་གིས་མཁྱེན་ཟེར་ཞུ་ནི། ག་ར་གིས་གཟིགས་ས་ཨིན་པས་ལགས། ད་ཁ་ཙ་ཁ་ཉིནམ་བཟུམ་ཅིག་གི་ད་འབྲུག་རྒྱང་བསྒྲགས་གནས་ཚུལ་བཟུམ་ཅིག་མནོ་བཟུམ་ཅིག་འབད་བ་ཅིན་ད་སྤྱི་ལོ་2019དང་ད་དུས་ཅི་སྤྱི་ལོ་2021གི་བར་ན་ལུ་ཏེ་ད་ཕྱི་རྒྱལ་ཁབ་ལས་ཏེ་ནཱ་འབྲུག་རྒྱལ་ཁབ་ནང་ལུ་ཏེ་མ་དངུལ་གྱི་ཡོང་ཁུངས་འདི་ཏེ་ལྡབ་ལོག་སྦེ་ཏེ་བྱུང་སྟེ་ཡོདཔ་ཏེ་འབྲུག་རྒྱང་བསྒྲགས་ཀྱི་གནས་ཚུལ་ནང་ལས་ཕར་དེ་སྦེ་ཏེ་ང་བཅས་ར་གིས་ཏེ་མཐོང་དེ་སྦེ་གོ་ད་ཨ་ནི་སྦེ་འབདཝ་ཨིན་པས། ཨ་ནི་འདི་ཚུ་ག་ར་ཕྱི་རྒྱལ་ཁབ་ལུ་ཏེ་ཕྱག་ལཱ་གནང་མི་ཚུ་གི་སྐུ་དང་གྲིབ་མ་ལུ་བརྟེན་ཏེ་ཁོང་ཚུ་གིས་གནམ་མེད་ས་མེད་ཀྱི་དཀའཝ་སྤྱད་སྡུག་རུས་རྐྱབ་དེ་ལས་བརྟེན་ཏེ་གི་སྦེ་བྱུང་ཡོདཔ་ང་བཅས་ག་ར་གིས་ཤེས་པས། ད་ཨ་ནི་འབདཝ་ད་ལུ་ཕྱི་རྒྱལ་ཁབ་ལུ་བཞུགས་མི་ཆ་ཁྱབ་ལུ་ནམ་རྒྱུན་དུ་ད་བཀའ་དྲིན་དགའ་ཚོར་བསམ་མ་ཚུགས་ཏེ་འབད་ས་ཅི་རུང་དེ་གི་ཐོག་ལུ་ཡང་ཁ་བཏང་ཚིག་རྩུབ་སླབ་སྟེ་གི་སྦེ་འབད་ནི་འདི་མེན་པས་ཟེར་ཏེ་ང་ར་གིས་དེ་སྦེ་མནོ་བཏངམ་མས་ཟེར་ཞུ་ནི། ད་ང་བཅས་ལུ་ཁོང་གནམ་མེད་ས་མེད་ཀྱི་ཏེ་བཀའ་དྲིན་ཆེན་པོ་ཅིག་ཨིན་པས་ཟེར་དེ་སྦེ་མནོ་བཏངམ་མས། ད་ཕྱི་རྒྱལ་ཁབ་ལུ་བཞུགས་པའི་བླམ་སློབ་དཔོན་ཨིན་ཏེ་འབད་ས་ཅི་རུང་འདྲ། དེ་བཟུམ་སྦེ་གི་ཕྱི་རྒྱལ་ཁབ་ལུ་ཕྱག་ལཱ་གནང་སྟེ་གི་བཞུགས་མི་འདི་ཚུ་འབད་རུང་འདྲ། དེ་ཚུ་གིས་ཕར་ལུ་མ་དངུལ་ཏེ་རང་གིས་བཟོ་ཚུགསཔ་ཅིག་བཟོ་སྟེ་གི་སྦེ་ཏེ་མ་དངུལ་འདི་ཕར་ལུ་མ་བཞག་པར་ཏེ་ང་བཅས་འབྲུག་རྒྱལ་ཁབ་ནང་བཏང་། ཏེ་འབྲུག་རྒྱལ་ཁབ་ནང་བཏང་པའི་སྒང་ལས་ཏེ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ད་ཨ་ནཱ་ལུ་རང་བཞིན་གྱིས་སྦེ་དེ་སྦེ་འགྱོ་ས་ཡོདཔ་ཏེ་ག་ར་གིས་ཤེས་ས་དང་མཐོང་ས་ཨིན་པས། ད་ཨ་ནི་འབདཝ་ད་ལུ་ཏེ་ནམ་རྒྱུན་དུ་ཕྱི་རྒྱལ་ཁབ་ལུ་བཞུགས་མི་ལུ་ཏེ་ད་ཅི་ཞུ་དོ་བཟུམ་སྦེ་བཀའ་དྲིན་དགའ་ཚོར་བསམ་མ་ཚུགས་ཏེ་འབད་ས་ཅི་རུང་ཁ་མ་བཏངམ་ཅིག་ཏེ་འབད་ཚུགས་པ་ཅིན་རབ་བྱུང་པ་ཅིན་ ཏེ་བཀའ་དྲིན་དགའ་ཚོར་བསམ་ཚུགས་པ་ཅིན་ལེགས་ཤོམ་འདུག་ཟེར་དེ་སྦེ་ཞུ་ནི་ཨིན་ལགས། འོང་ལགས་སོ། བཀའ་དྲིན་ཆེ།